མི་ནུབ་རྟོགས་པ་བྱིན་པ་དམ་པ། སེམས་ཅན་རྣམས་ལ་བཟོད་པ་དང་རང་ལུགས་པར་ཤིང་བརྐོ་ནི་དང་པར་སྐྲུན་འབད་ནི་འདི་འབྲུག་རྒྱལ་ཁབ་ཀྱི་བཟོ་རིག་ལག་ཤེས་ཅིག་ཨིན་ཟེར་ཞུ་ནི་ལགས། དེ་སྒང་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་གློག་རིག་ཀམ་པིའུ་ཊར་ཚུ་མ་ཐོན་པའི་ཧེ་མ་གཙོ་བོ་དེ་པར་ཤིང་བརྐོ་ནི་དང་དེ་ལས་བརྟེན་ཏེ་པར་སྐྲུན་འབད་ནི་ལུ་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་ནང་གི་ཕྱག་དཔེ་ག་ཅི་ར་འབད་དེ་འབད་རུང་ཏེ་ང་བཅས་ར་གི་ནང་པ་སངས་རྒྱས་པའི་ཆོས་ཀྱི་རིགས་ཆོས་འབྱུང་རྣམ་ཐར་བཀའ་འབུམ་ལ་སོགས་པ་ཡང་འདི་པར་སྐྲུན་ལམ་སྲོལ་ལུ་བརྟེན་ཏེ་གིས་སྦེ་ཐོན་ནུག་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཁབ་ནང་བཟོ་རིག་ལག་ཤེས་ཀྱི་གྲལ་ཁར་ཤིང་གུ་ཡི་གུ་པ་ཏྲ་བརྐོ་ནི་གི་རིག་རྩལ་འདི་ཆོས་ཕྱོགས་དང་འབྲེལ་བའི་བཟོ་གནས་ཅིག་ཨིནམ་ལས་བརྟེན་ལག་ཤེས་འདི་ཁྱད་དུ་འཕགས་པའི་དགེ་བའི་ལཱ་ཅིག་དང་སྐྱོན་བྲལ་ཅན་གྱི་བཟོ་རིག་ཅིག་ཡང་ཨིན། ཤིང་པར་འདི་ནམ་ལས་བྱུང་ཡི་གོ་ཟེར་བ་འབད་བ་ཅིན་ཨ་ནི་འདི་ཡང་ད་སྒྲུབ་བྱེད་འདི་གཙོ་བོ་འདི་ར་བླམ་རྒྱལ་བ་གོངམ་གི་རྣམ་ཐར་ཤིང་པར་ཐོག་ལུ་ཡོད་མི་འདི་ཚུ་ལུ་དཔྱད་དེ་གིས་སྦེ་ཞུ་ནི་སྦེ་ཨིན་ལགས། ད་འདི་ཡང་དུས་རབས་11པའི་ནང་ལུ་ཆོས་རྗེ་འབར་བ་རྒྱལ་མཚན་དཔལ་བཟང་འབར་བ་བཀའ་བརྒྱུད་ཀྱི་བླམ་འབྲང་རྒྱལ་ཁ་དགོན་པ་གི་བསྟན་འཛིན་གྱི་བླམ་ཨིན། ཏེ་ཁོ་གི་རྣམ་ཐར་འདི་ཡང་ཤིང་པར་ཐོག་ལུ་བརྐོ་སྟེ་གིས་སྦེ་དེ་ལས་འདི་གི་ཤུལ་ལས་འདི་དུས་རབས་14པ་དང་15པ་གི་མཚམས་ཏེ་པདྨ་གླིང་པ་མཆོག་བཟོ་རིག་ལག་རྩལ་དང་མཁས་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཚུ་གིས་ཏེ་པདྨ་གླིང་པའི་གི་ཕྱག་བཟོ་ཨིན་ཟེར་དག་པར་དང་ཤིང་པར་གྱི་རིགས་འདི་ཚུ་བུམ་ཐང་རྫོང་ཁག་ཀུན་བཟང་བྲག་གི་དགོན་པ་ནང་ལུ་བཞུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། འདི་གི་ཤུལ་ལས་ར་ཐིམ་ཕུག་རྫོང་ཁག་སྐྱིད་ཆུ་དགོན་པ་གི་བླམ་བློ་གྲོས་རབ་ཡངས་ཟེར་མི་འདི་གི་རྣམ་ཐར་ལུ་དཔྱདཔ་འདྲ་བ་ཅིན་འདི་ཡང་ཤིང་པར་ཐོག་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། དུས་རབས་17པའི་གི་ནང་ལུ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་འབྲུག་རྒྱལ་ཁབ་ནང་ལུ་བྱོན། རྒྱལ་ཁབ་དུམ་བུ་གཅིག་ལུ་བཟོ་གནང་སྟེ་གིས་སྦེ་ས་གནས་ཁག་ཚུ་ནང་ལུ་རྫོང་གཞིས་དགོན་སྡེ་སྒྲུབ་སྡེ་བཤད་གྲྭ་ལ་སོགས་པ་འདི་ཚུ་བཞེངས་ཏེ་གིས་སྦེ་གཙོ་བོ་ཡིག་པར་བརྐོ་ནི་གི་ལག་རྩལ་འདི་དབུ་བཙུགས་མཛད་གནང་ནུག། དེ་སྒང་ཡོངས་གྲགས་ཅན་གྱི་ཤིང་པར་བརྐོ་ས་སྤུ་ན་རྫོང་ཨིན་མས་གཅིག། ཀྲོང་གསར་རྫོང་ཨིན་མས། དེ་ལས་གསུམ་པ་འདི་ཕར་བཀྲ་ཤིས་སྒང་རྫོང་ནང་ཨིན་པས་ཟེར། ཡི་གུ་པར་བརྐོ་ནི་གི་རྒྱུ་ངོ་མ་འདི་ས་ཁ་མཐོ་ས་རྒྱ་མཚོ་ལས་མི་ཊར་3000 དང་4000གི་མཚམས་ལུ་སྐྱེ་མི་ལ་ཏ་མོ་ཤིང་འདི་ལག་ལེན་འཐབ་ཨིན། ཤིང་འདི་མཁོ་སྒྲུབ་འབད་བའི་སྐབས་ཤིང་གི་ཡུན་བརྟན་དང་ཚེ་སྲ་ཞིང་ལུ་དམིགས་ཏེ་རང་ཟླ་བརྒྱད་པ་ལས་དང་པ་ཚུན་གྱི་ནང་འཁོད་དང་དབྱིན་ཟླ་འབད་བ་ཅིན་དབྱིན་ཟླ་དགུ་པའི་བདུན་ཕྲག་གསུམ་པ་ལས་འགོ་བཙུགས་ཏེ་དབྱིན་ཟླ་གཉིས་པ་ཚུན་ལུ་ཤིང་བརྡབ་ཨིན། ཤིང་བརྡབ་ཚར་ཞིནམ་ལས་དེ་ལས་དབྱིན་ཟླ་ཨ་ནི་ཟླ་པར་བརྐོ་ནི་འབད་རུང་ཡང་དཔེ་ཆ་གི་པར་བརྐོ་ནི་ལུ་ཅིག་དཔེ་ཆ་གི་ཚད་ནང་སྦེ་དབྱིན་ཟླ་དྲག་སྦེ་དབྱིན་ཟླ་གག་མི་འགྱོ་ནི་འདི་ལུ་བསིལ་ནང་སྦེ་སྐམ་དོ་ཟེར་ཞུ་དོ་ལགས། བསིལ་སྐམ་རྐྱབ་ཚར་ཞིནམ་ལས་ཡིག་པར་ཤིང་གི་ཚད་གཞི་རྒྱུད་ཁོག་དང་འཁྲིལ་དཔེ་གཟུགས་དང་དག་པ་དེ་ལས་སྲུང་འཁོར་གྱི་རིགས་ག་ཅི་ཨིན་ན་ཡང་དབྱིན་ཟླ་རྒྱ་ཆེ་ཆུང་གི་བཟོ་བཀོད་བཟོ་བོ་གི་ལག་ཆས་སློབ་དཔོན་སོག་ལེ་དེ་ལས་གཞི་སྙོམས་ནི་གི་དོན་ལུ་བྱི་ལེ་དང་སོག་ཚོམ་ཚུ་ལག་ལེན་འཐབ་སྟེ་བཟོཝ་ཨིན། དེ་མ་ཚད་དབྱིན་ཟླ་གི་གཞིའི་ནང་འབུར་གཞོང་ཚུ་སྙོམས་ཏང་ཏ་བཟོ་ནི་གི་དོན་ལུ་ཀ་ཏ་ལ་གིས་དཀྲི་དགོཔ་ཨིན། དཔེ་ཆ་དག་ཤིང་དང་གཟུངས་སྔགས་དེ་ལས་སྲུང་འཁོར་གྱི་པར་ཡིག་འདི་ཤིང་གུ་མ་བྱ་བའི་ཧེ་མ་མ་དཔེ་དང་དཔེ་བསྡུར་འབད་དེ་ཞུན་དག་འབད་དགོ། ཞུན་དག་འབད་ཚར་ཞིནམ་ལས་པར་ཡིག་གི་གཡས་དང་གཡོན་གྱི་སྦུག་ཚུ་བཏབ་སྟེ་ལེན་ཞིནམ་ལས་གྱིམ་རྩི་ལག་ལེན་འཐབ་སྟེ་གྲུ་གསུམ་སྦེ་བཏོག་གཏང་དགོ། དེ་ལས་པར་ཡིག་གི་སྦུག་ཡང་བཏབ་སྟེ་ཚོས་བཞག་དགོཔ་ཨིན། དེ་ལས་པར་ཡིག་མི་གཡོ་ནི་གི་དོན་ལུ་པར་ཤིང་གུ་བཀལ་ཏེ་པར་ཡིག་དང་འཁྲིལ་བའི་མཐའ་དང་དབུས་ཀྱི་ལྟག་ཚུ་པི་སི་ལག་ལེན་འཐབ་སྟེ་ཚངས་ཐིག་བཀལ་དགོ། པར་ཡིག་ཤིང་གུ་བྱ་ནི་གི་དོན་ལུ་ འབྲུ་སྣའི་ཕྱེ་ལས་བཟོ་བའི་ཅོག་དང་ཡང་ཅིན་ཤིང་གི་པྱིན་གང་རུང་བླུགས། ལགཔ་གིས་སྙོམས་བཏང་བཏངམ་སྦེ་བླུགས་ཏེ་རྟགས་དང་ཐིག་ཚུ་བཀལ་ཡོད་མི་དང་འཁྲིལ་པར་ཡིག་ག་ཕུ་རྐྱབ་སྟེ་བཞག་ཞིནམ་ལས་པར་ཡིག་གི་མཐའ་ཟུར་ག་ར་ལགཔ་གིས་ཆབ་སྙོམས་སྦེ་ཨེབ་སྟེ་བུ་ཚ་སྦེ་སྐམ་བཞག་དགོ། པར་ཡིག་དེ་སྐམ་ཞིནམ་ལས་ཆུ་ཟིལ་པ་བཏབ་སྟེ་དྲོད་ཀྱིས་སྦེ་ལགཔ་གི་མཛུབ་ཅུང་གི་དབུས་ར་ཤིང་གུ་ཡིག་གཟུགས་མ་མཐོངམ་ཚུན་ཚོད་ཤུབ་བཏང་ཚརཝ་ད་པར་ཡིག་ཚུ་ཕྱི་འགྱུར་སྦེ་མཐོངམ་ཨིན། པྱིན་ལེགས་ཤོམ་སྦེ་མ་དབུར་དང་ལེགས་ཤོམ་སྦེ་མ་སྐམ་པ་ཅིན་ཡི་གུ་མི་གསལ་བའི་སྐྱོན་ཨ་ནི་བཟུམ་སྦེ་མཐོངམ་ཨིན། དགོས་མཁོའི་ཅ་ཆས། ཀ་ཏྲ་ལ། སོ་སོམ། ཆུ་རས། གསེར་ཆུ་ཆེ་ཆུང་། སྨན་འབྲུ་ཆེ་ཆུང་། གཟོང་ཆེ་ཆུང་། པར་ཤུ་རྐྱབ་པའི་ཤིང་པར་དེ་པར་བརྐོ་ནི་གི་ལཱ་ངོ་མ་འགོ་མ་བཙུགས་པའི་ཧེ་མ་ཡིག་པར་བརྐོཝ་ད་འཇམ་ནི་གི་དོན་ལུ་པར་ཤིང་གི་ཞིང་ཁམས། ཡི་གུའི་མགོ་མཇུག་གི་ཐིག། དེ་ལས་བར་གྱི་ས་སྟོང་ཐེམ་ཐད་ཁར་གསེར་ཆུ་ལག་ལེན་འཐབ་སྟེ་འགྲམ་རྐྱབ་དགོ། དེ་སྦེ་བཙབ་ཚར་ཞིནམ་ལས་པད་ཁར་མར་ཁུ་བླུགས་ཏེ་མར་ཁུ་དེ་ཤིང་ནང་མ་སིམ་ཚུན་ཚོད་བཞག་དགོཔ་ཁག་ཆེ། པད་ཁར་མར་ཁུ་དེ་ཤིང་ནང་སིམ་ཚར་ཞིནམ་ན་ཡིག་པར་བརྐོ་ནི་གི་ལཱ་ངོ་མ་བྱ་རིམ་འདི་ཁ་ལས་འགོ་བཙུགསཔ་ཨིན། དང་པ་ར་པར་ཤིང་དེ་ཡི་གུའི་མགོ་མཇུག་ག་ཨིནམ་སྦེ་བཞག་ཞིནམ་ན་སྒོ་སྐེ་ཟེར་གསེར་ཆུ་ལག་ལེན་འཐབ་སྟེ་སྒོ་ཐིག་དང་དབྱངས་ཚུ་གི་ཐིག་དྲངས་ཏེ་འགྲམ་རྐྱབ་དགོཔ་དང་ཤིང་རློནམ་སྦེ་བཞག་ནི་གི་དོན་ལུ་དེ་གུ་ཆུ་རས་ཟེར་རས་ཆུ་ནང་སྦང་མི་ཅིག་གིས་བཀབ་སྟེ་བཞག་དགོཔ་ཨིན། གཉིས་པ་ཡི་གུ་གི་རྐངམ་དང་མཆེ་བ་ཤེལ་ཚུ་གི་བར་ན་འགྲམ་བཙུགས་བཞག་མི་ཚུ་ཡི་གུ་བཙུགས་རྒྱུ་ཟེར་སླབ་ཨིན། གསུམ་པ་སྒོ་ཐིག་ཡོད་པའི་ཡི་གུ་དཔེར་ན་ཅ་ཆ་ཉ་ཚུ་དང་དབྱངས་ཡིག་གི་གུ་དང་ཞབས་ཀྱུ་ཚུ་ལུ་སྨིན་དྲུག་ལག་ལེན་འཐབ་སྟེ་འགྲམ་བཙུགས་བཞག་མི་ལུ་སྨིན་དྲུག་བཙུགས་རྒྱུ་ཟེར་སླབ་ཨིན། བཞི་པ་པར་ཤིང་དེ་མགོ་མཇུག་སློག་ཞིནམ་ན་གཏད་རྒྱུ་ཟེར་ཡི་གུའི་མགོ་མཆེ་བ་རྐང་པ་མཐའ་ཟུར་འགྲམ་རྐྱབ་ཡོད་མི་ཚུ་གསེར་ཆུ་གསེར་ཁམ་སྦེ་བཙུགས་ཅི་ར་ཤིང་གཏད་སྒྲ་དང་བཅས་བཏོན་བཏང་མི་ལུ་ཡི་གུ་གཏད་རྒྱུ་དང་དེ་བཟུམ་སྦེ་ར་སྨིན་དྲུག་བཙུགས་ཏེ་བཞག་ཡོད་པའི་ཡི་གུ་ཚུ་ལུ་སྨིན་དྲུག་གི་དོན་བཏོན་བཏང་མི་ལུ་སྨིན་དྲུག་གཏད་རྒྱུ་ཟེར་སླབ་ཨིན། ལྔ་པ་པར་ཤིང་དེ་ད་རུང་ཡི་གུའི་མགོ་མཇུག་རང་འཇགས་སྦེ་བཞག་ཞིནམ་ན་ཆེ་ཆེ་བཙུགས་རྒྱུ་ཟེར་ཡི་གུ་གི་བཟོ་ཧ་ལམ་ཅིག་སྟོན་ཏེ་པར་ཡིག་ཕྱེད་ཀ་ཙམ་སྟོན་པའི་པར་བརྐོའི་ལག་ལེན་བྱ་རིམ་ལུ་སླབ་ཨིན། དྲུག་པ་ད་རུང་པར་ཤིང་དེ་མགོ་མཇུག་སློག་སྟེ་ཆེ་ཆེ་གཏད་དང་ཡང་ཅིན་ཆེ་ཆེ་གཏད་རྒྱུ་ཟེར་ཡི་གུའི་རྐངམ་མཆེ་བ་སྦོམ་ཚུ་གི་རྩེ་མཇུག་ཚུ་ལེགས་ཤོམ་སྦེ་བརྐོ་མི་བྱ་རིམ་དེ་ལུ་སླབ་ཨིན། བདུན་པ་གོང་གསལ་ཆེ་ཆེ་བཙུགས་རྒྱུ་དང་གཏད་རྒྱུའི་ལག་ལེན་གཉིསཔོ་དེ་ཡིག་པར་ལེགས་ཤོམ་སྦེ་མ་ཐོན་ཚུན་ཚོད་ལོག་ཅི་ལོག་ཅི་ར་བརྐོ་ཞིནམ་ལས་རང་གི་བློ་འདོད་དང་འཁྲིལ་ཏེ་ཡི་གུའི་སྤུས་ཚད་དང་གཏིང་ཚུ་བརྐོ་དགོཔ་ཨིན། བརྒྱད་པ་པར་ཤིང་གི་གཞི་གུ་ཡི་གུ་ཚུ་ལེགས་ཤོམ་སྦེ་བརྐོ་ཚར་བའི་ཤུལ་ལས་དཔེ་ཆ་གི་ཤོག་གྲངས་དང་ཟུར་ཚན་ཚུ་བརྐོ་དགོཔ་ཨིན། དགུ་པ་པར་ཡིག་དག་ཆ་རྐྱབ་ནིའི་དོན་ལུ་ཤིང་པར་བརྐོ་ཚར་མི་དེ་ནང་ཡི་གུ་མ་གསལཝ་དང་ཡིག་འབྲུ་དང་དབྱངས་དེ་ལས་ཚིག་ཚུ་ཆད་ལྷག་ཞུགས་ཡོད་མི་ཚུ་མ་དཔེ་དང་དཔེ་བསྡུར་འབད་ནིའི་དོན་ལུ་པར་ཐེངས་དང་པ་བཏབ་དགོ། 10 པ་དབྱེ་ཞིབ་འབད་ཚར་ཞིནམ་ན་ཡི་གུ་གི་སྐྱོན་ཆ་ཚུ་ངོས་འཛིན་འབད། ཤིང་པར་གུ་རྟགས་བཀལ་བཞག་སྟེ་སླར་ལོག་པར་བརྐོ་མི་ལུ་འཛུགས་རྐྱབ་ཟེར་སླབ་ཨིན། 11པ། འཛུགས་རྐྱབ་རྐྱབ་པའི་སྐབས་ཤིང་པར་གུ་རྟགས་བཀལ་བཞག་མི་དེ་ནང་གསེར་ཅུང་དང་རྫོང་ཚུ་ལག་ལེན་འཐབ་བཏོན་བཏང་སྟེ་དོང་སྦས་ཏེ་བཞག་དགོ། 12པ། དོང་གི་ཆེ་ཆུང་དང་འཁྲིལ་ཏེ་སྟག་ཤིང་གི་རྫས་བཟོ་ཞིནམ་ལས་པིན་ལག་ལེན་འཐབ་སྟེ་དོང་ནང་ཐོག་གིས་སྒྲིང་སྒྲི་སྦེ་བརྡབ་དགོ། 13པ། ཤིང་པར་གྱི་གཞི་དང་འཁྲིལ་རྫས་ལྷག་ལུས་དེ་ཀ་ཏ་ལ་དང་རྫོང་གསེར་ཅུང་ཚུ་ལག་ལེན་འཐབ་སྟེ་སྙོམས་བཏང་བཏང་སྦེ་བཏོག་བཏང་ཞིནམ་ན་དེ་གུ་དག་ཆ་རྐྱབ་པའི་ཡི་གུ་ཕྱི་འགྱུར་སྦེ་བྲིས་ཏེ་ལོག་པར་བརྐོ་དགོཔ་ཨིན། 14པ། འཛུགས་རྐྱབ་ཀྱི་བྱ་རིམ་འདི་མཇུག་བསྡུ་ཞིནམ་ལས་ད་རུང་ཚར་གཅིག་པར་བཏབ། མ་དཔེ་དང་དཔེ་བསྡུར་འབད་དེ་འཛོལ་བ་མེད་པ་ཅིན་ཡིག་པར་བརྐོ་ནི་གི་ལག་གཞི་ངོ་མ་འདི་མཇུག་བསྡུཝ་ཨིན། 15པ། ཀ་ཏ་མ་བརྐོ་བའི་ཧེ་མ་ཤིང་པར་ཡི་གུའི་གཞུང་ཐིག་གི་ཕྱིའི་ས་གཞི་ཕྱོགས་བཞི་གི་ཞིང་ཁམས་ཚུ་རྫོང་དང་སོག་ལེ་ཚུ་ལག་ལེན་འཐབ་སྟེ་བཞོག་བཏང་དགོ། ཤིང་པར་བརྐོ་ནི་གི་བྱ་རིམ་མཇུག་ར་ཤིང་པར་དེ་ངོས་འཛིན་འབད་ཚུགས་ནི་གི་དོན་ལུ་པར་ཤིང་མཇུག་གི་ཟུར་ཐད་ལུ་ཀ་ཏ་ཟེར་པར་ཤིང་མཚན་བྱང་བསྡུས་པ་དང་ཤོག་གྲངས་བརྐོ་དགོ། དག་པ་དང་སྲུང་འཁོར་གྱི་རིགས་ཚུ་བརྐོ་བའི་སྐབས་ལུ་ཤིང་གི་རྒྱ་དང་ཡི་གུ་གི་ཆེ་ཆུང་དེ་ལས་ལྷའི་སྣང་བརྙན་ཚུ་ཡོད་མེད་ཀྱི་ཁྱད་པར་མ་གཏོགས་པར་བརྐོ་བའི་བྱ་རིམ་ཚུ་ག་ར་ཅོག་ར་འཐདཔ་ཨིན། མཇུག་ར་ང་བཅས་ཀྱི་པར་ཤིང་འདི་ལགས་ཆུ་ཚོད་3ལྷགཔ་ཅིག་སྦེ་ག་མར་ཁུ་ནང་བཙོ་སྟེ་བཞག་དགོ་ཟེར་ཞུ་དོ། མར་ཁུ་ནང་བཙོ་དགོ་མི་དོན་དག་འདི་ལགས་ཨ་ནི་ང་བཅས་ཡུན་རིང་གི་གནས་ཐབས་ཀྱི་དོན་ལུ་ཨིན་ལགས། དང་པ་ཟེརཝ་ད་ལགས། ཏེ་གཉིས་པ་ཟེརཝ་ད་འདི་ད་ང་བཅས་པར་ཤིང་འབུཔ་གིས་མི་ཟ་ནི་དོན་ལུ་ལགས། ཤིང་པར་ཚུ་སྦེ་ག་མར་ཁུ་ནང་ལུ་བཙོ་ཚརཝ་ད་ཤིང་གི་ལྕགས་ཡང་དེ་སྦེ་བརྗེཝ་ཨིན། ཡུན་བརྟན་གྱི་ཐབས་ཤེས་ཚུ་སྒྲིག་ཞིནམ་ལས་དཔེ་ཆ་དག་པ་དེ་ལས་སྲུང་འཁོར་གྱི་རིགས་ཚུ་པར་བཏབ་ནི་གི་ལཱ་འགོ་བཙུགསཔ་ཨིན། དེ་ལས་པར་སྐྲུན་འབད་ཚར་ཞིནམ་ལས་ཤིང་པར་གྱི་ཀ་ཏ་དང་འཁྲིལ་ཉེན་སྲུང་འབད་དེ་བཞུ་སྒྲོམ་ཚུ་ནང་ལུ་བཙུགས་ཏེ་བཞགཔ་ཨིན། ཤིང་པར་བརྐོ་མི་འདི་གིས་དང་པ་ཏེ་ང་བཅས་སངས་རྒྱས་ཀྱི་བསྟན་པ་འདི་ནང་ལས་པར་བཏབ་སྟེ་གི་སྦེ་འདྲ་མངམ་པར་བཏབ་སྟེ་གི་སྦེ་ག་ཏེ་ཁག་ཆེ་ན་གཙུག་སྡེ་དགོན་སྡེ་བཤད་གྲྭ་ཨ་ནི་ཚུ་ནང་ལུ་ང་བཅས་ཀྱིས་ཁྱབ་སྤེལ་འབད་ཚུགས་ཟེར་ཞུ་ནི་ཨིན་ལགས། ད་ཞིབ་འཚོལ་གྱི་ཐད་ཁར་ལུ་ཞུ་དགོཔ་འབད་བ་ཅིན་ཤིང་པར་ལས་པར་བཏབ་མི་གི་དཔེ་ཆ་འདི་ཞིབ་འཚོལ་འབད་ནི་གི་གནས་ཚུལ་འདི་ཚུ་ཐོབ་ས་གི་མཐར་ཐུག་ས་ཅིག་དང་ཁུངས་གཏུགས་བཞག་ས་གི་མ་དཔེ་གཙོ་བོ་ཅིག་ཨ་ནི་ཨིན་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་དགོཔ་འབད་བ་ཅིན་དང་པ་ཡི་གུ་ཡང་དག་ཆ་རྐྱབ་རྐྱབ། རྒྱབ་རྟེན་ཚུ་ཡང་ཁུངས་དག་ཏོག་ཏོ་སྦེ་བཟོ་བཟོ། གཉིས་པ་ཏེ་ཡི་གུ་འདི་ཚུ་ཡང་སྙོམས་ཏོག་ཏོ་སྦེ་གཅིག་གིས་བྲིས་བྲིསཝ་བཟུམ་སྦེ་གཅིག་འདི་ཤིང་པར་གཅིག་ལས་པར་བཏབ་བཏབཔ་བཟུམ་སྦེ་དེ་སྦེ་ལས་བརྟེན་ཏེ་གི་སྦེ་ཡིད་ཆེས་འདྲོངས་ས་འདི་ང་བཅས་ཤིང་པར་འདི་ཨིན་ཟེར། ཨིན་རུང་ད་རེས་ནངས་པ་གི་ཐད་ཁར་ལུ་ལྷོདཔ་ད་ལུ་ང་བཅས་ར་གི་གློག་རིག་ཀམ་པིའུ་ཊར་དང་དེ་ལས་འཕྲུལ་ཆས་ཀྱི་རིགས་ཏེ་དར་ཁྱབ་ཤུགས་སྦེ་འགྱོཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་ཧེ་མ་ཕམ་བཟང་པོ་གིས་ཏེ་ལག་ལེན་འཐབ་སྟེ་ཡོད་པའི་གི་པར་སྐྲུན་ལམ་སྲོལ་འདི་ཏེ་ཉམས་ནི་འགོ་ཚུགས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་བཅས་རྒྱལ་ཡོངས་དཔེ་མཛོད་ཀྱི་ཁ་ཐུག་ལས་ཏེ་འདི་ཉམས་སྲུང་འབད་ནི་གི་དོན་ལུ་འབྲུག་རྒྱལ་ཁབ་ནང་གི་པར་སྐྲུན་ལམ་སྲོལ་ལག་ལེན་འཐབ་སྟེ་ཡོད་པའི་གི་པར་ཤིང་ལ་སོགས་པ་ཐོ་བཀོད་འབད་དེ་ཏེ་ཉམས་སྲུང་འབད་ནི་གི་ལཱ་འབད་དེ་ཡོད་ཟེར་ཞུ་ནི་ལགས། ད་རེས་ནངས་པ་ཏེ་ན་གཞོན་ཚུ་ང་བཅས་ར་གི་ཕམ་བཟང་པོ་གིས་ག་དེ་སྦེ་ལག་ལེན་འཐབ་སྟེ་ཡོད་ག་ག་དེ་སྦེ་སྤྱོད་དེ་ཡོད་ག་ཡིད་ཆེས་ངེས་རང་འབྱུང་ཚུགས་ནི་དེ་ལུ་ཏེ་ཁོང་ཚུ་རྒྱལ་ཡོངས་དཔེ་མཛོད་ནང་ལུ་བྱོན་ཏེ་གི་ང་བཅས་ར་གི་པར་སྐྲུན་ལམ་སྲོལ་གྱི་ག་དེ་སྦེ་བཞག་སྟེ་ཡོད་ག་མཇལ་ཚུགས་ཟེར་ཞུ་ནི་ཨིན།